ཕྱོགས་ལུ་འབད་བ་ཅིན་ཤམྦྷ་ལ་ཟེར། ཏེ་བྱང་ཤམྦྷ་ལ་ཟེར་མི་འདི་མ་པ་ནཱ་ས་ལུ་བརྟེན་ཏེ་ར་ཡོད་ཡོད་ཟེར། ཧེ་མ་ཏེ་ཡར་བོད་ཀྱི་གཏམ་རྒྱུད་འདི་ཚུ་ནང་ལུ་འབདཝ་ད་ལུ་ཏེ་ཡར་ལས་སྦེ་བྱང་ཤམྦྷ་ལ་ལུ་འགྱོ་བའི་ལོ་རྒྱུས། ཏེ་ཧེ་མ་པཎ་ཆེན་ག་ཅི་ལོ་གཙང་པཎ་ཆེན་སྐུ་ཕྲེང་ད་ག་ཅི་ན་མ་ཤེས། ཨ་ནི་གི་སྐབས་ལུ་དེ་ལས་ཁོ་གིས་ཙམ་བྷ་ལ་ཡི་གི་ག་ཅི་ལོ་ཤམྦྷ་ལ་ཡི་གི་ལམ་ཡིག་འདི་ཚུ་གནང་། ད་ཨ་ནི་ལམ་ཡིག་ལྟར་དུ་སྦེ་ཏེ་མི་འདི་ཚུ་ཕར་བྱང་ཤམྦྷ་ལ་འགྱོཝ་ད་ལུ་ཏེ་ནཱ་ལས་ཕར་ཏེ་ཁོང་མི་གཉིས་འབད་མི་ཅིག་ཏེ་པཎ་ཆེན་རིན་པོ་ཆེ་གི་ཏེ་སྐུ་མདུན་ལས་ཏེ་ལམ་ཡིག་འདི་ཚུ་ཞུ་འབག་སྦེ་སྦེ་བྱང་ཤམྦྷ་ལ་འགྱོ། ཏེ་བྱང་ཤམྦྷ་ལ་འགྱོཝ་ད་ཏེ་ཨ་ནི་ལམ་ཡིག་དང་ར་ཏེ་ད་རེས་ནངས་པ་འབད་བ་ཅིན་ལམ་ཡིག་ཟེར་མི་འདི་ང་བཅས་ར་ཏེ་མེབ་ཟེར་ས་ཁྲ་བཟུམ་སྦེ་མས་སྨོ། ད་ཨ་ནི་བདའ་སྟེ་འགྱོཝ་ད་ལུ་ཏེ་བྱག་སྦོམ་སྦོམ་ཅིག་གི་རྩ་བར་ལྷོད་ཅི་ཟེར་མས་པ་ཏེ། ཏེ་བྱག་སྦོམ་ཅིག་གི་རྩ་བར་ལྷོད་དགོ་ལགས། ཨ་ནཱ་ལས་འགྱོ་ས་ག་ཏེ་མིན་ནུག་ཟེར་མས་ཏེ། ཨིན་མས། ཡར་ལྟ་གནམ་དང་མར་ལྟ་ས་ཟེར་མི་འདི་མས། ཏེ་ག་ཏེ་འགྱོ་ས་མེད་པར་ཝའི་ད་ང་བཅས་གཉིས་འཛོལ་སོང་མེན་ན་སྨོ། ཏེ་ཨ་ནི་ལས་འོང་ནི་འདི་ང་བཅས་ཀྱི་ལམ་ཨ་ནི་ལམ་ཡིག་བདའ་སྟེ་ར་འོང་ཡི། ཏེ་ད་ནཱ་ལས་ཏེ་རྫོགས་ར་རྫོགསཔ་མས་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་དེ་ལས་ལྟོ་ཅིག་གིས་འབད་མ་ཚུགས་པར་དེ་ལས་ཨ་ནི་བྱག་གྲགས་མེད་འགྲོ་མི་འདི་གི་རྩ་བ་ལུ་དེ་ལས་ཏེ་ཁོང་ར་གཉིས་ཇ་བསྐོལ་འཐུང་སྦེ་སྡོད་སྡོདཔ་མས་ཏེ། ཇ་བསྐོལ་འཐུང་སྦེ་སྡོདཔ་ད་ལུ་ནེ་ཅིག་བར་ན་ཁོང་གཉིས་ཇ་བསྐོལ་འཐུང་ཚར་མ་ཚར་ཅིག་ཁར་བྱག་འདི་ཏེ་ད་ཨ་ནི་སྦེ་ཁ་ཕྱེཝ་ཅིག་དེ་ལས་ཏེ་སྒོ་ཡོད་མས་ཟེར་མས། འོན་ཏེ་རུང་ཆ་རོགས་ཅིག་འདི་ཏེ་དྲན་པ་ཡོད་ནི་འདི་གིས་ཏེ་ཁོ་གིས་དེ་ནང་ལུ་ཚང་ཏེ་སྒོ་ཕྱེཝ་ཅིག་ཏེ་ཕར་འཛུལ་སོང་ནུག་པ་ཏེ། ད་ཨ་ནི་ཆ་རོགས་ཅིག་འདི་ཇ་བསྐོལ་ནི་གི་ཅ་ལ་རག་རོགས་འགྱོཝ་འདོད་པས་ཟེར། ཏེ་ནེ་ཅིག་བར་ན་དེ་ལས་བྱག་འདི་སྒོ་བསྡམ་ད་ནུག། ཏེ་སྒོ་བསྡམ་ད་འབད་འབད་ད་ཨ་ནཱ་ལས་ཏེ་ད་ང་ད་ཤམྦྷ་ལ་འགྱོ་བའི་སྐལ་བ་འབད་མས་ཟེར། རང་ལ་སོ་སོ་གི་ལས་འཕྲོ་དགོ་པ་ཏེ་སྨོ་ཤིག། ཏེ་ད་ལས་འཕྲོ་མེདཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཨ་ནི་ཞིང་ཁམས་ནང་འགྱོ་ས་གི་ཏེ་སྒོ་ཁར་ར་ལྷོད་དེ་འབད་ས་ཅིག་རུང་ང་བཅས་ཀྱིས་ལམ་མིག་གིས་མི་མཐོང་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་དེ་ལས་ཁོ་ཕར་ལས་ཚུར་ལོག་འབད་འབད་དེ་ལས་ཏེ་ཁོ་གིས་བྱང་ཤམྦྷ་ལ་མས་བྱག་འདི་སྒོ་ཕྱེ་སྦེ་ཆ་རོགས་འདི་ནཱ་ལས་ཕར་འཛུལ་སོང་ནུག་པ། ཏེ་ཁོ་ནཱ་ཅ་ལ་འགྱོཝ་འདོད་པས་ཟེར་ནང་འཁོད་ལུ་བྱག་སྒོ་བསྡམ་ད་སྦེ་བྱང་ཤམྦྷ་ལ་ཨིན་མས་མ་ཤེས་པས་ཁོ་གིས་ཏེ། ཤམྦྷ་ལ་འདི་དེ་སྦེ་མི་འོང་ཟེར་མནོ་སྦེ་སྦེ། དེ་ལས་ལོག་ཚུར་པཎ་ཆེན་རིན་པོ་ཆེ་གི་སྐུ་མདུན་ལུ་ལྷོད་སྦེ་སྦེ་ཞུ་ཞུཝ་མས། ད་ང་ཨ་ནི་སྦེ་ང་བཅས་གཉིས་ཏེ་ད་པཎ་ཆེན་རིན་པོ་ཆེ་གིས་གནང་མི་གི་ལམ་ཡིག་ལྟར་དུ་སྦེ་འགྱོཝ་ད་ལུ་ཏེ་ས་ཆ་ཨ་ནེམ་ཅིག་ནང་ལྷོད་ཅི་ཟེར། བྱག་གྲགས་མེད་འགྲོ་མི་ཅིག་གི་གདོང་ཁར་ཨིན་མས། ཏེ་ཨ་ནཱ་ལུ་ང་བཅས་གཉིས་ཇ་བསྐོལ་འཐུང་སྡོད་པའི་ནང་འཁོད་ལུ་ཏེ་བྱག་འདི་སྒོ་ཕྱེཝ་ཅིག་ཨིན། ཆ་རོགས་འདི་གིས་རུང་ཐང་ཐིན་ཕར་འཛུལ་སོ་ཡི། ཏེ་ང་ཚུར་ཅ་ལ་འགྱོཝ་འདོད་པས་ཟེར་ནེ་ཅིག་བར་ན་ལུ་ཏེ་བྱག་འདི་སྒོ་བསྡམ་ད་སྦེ་སྦེ་ཏེ་ཨ་ནི་སྦེ་ཏེ་ལུས་སོ་ཡི་ཟེརཝ་ད་ལུ་ཏེ་པཎ་ཆེན་རིན་པོ་ཆེ་གིས་ཏེ་ཁྱོད་ལས་དང་སྐལ་བ་མེདཔ་མས་ཟེར། ཚེ་ད་རེས་ལུ་ཏེ་ཁྱོད་བྱང་ཤམྦྷ་ལ་ལུ་འགྱོ་ནི་ལས་དང་སྐལ་བ་མིན་ནུག། ཁྱོད་ཆ་རོགས་འདི་རུང་ཤམྦྷ་ལ་ལྷོད་སོ་ཡི་ལྟ་ཤིག་ཟེར། ཏེ་པཎ་ཆེན་གྱིས་ཨི་ཙི་འོག་ལུ་བཙུགས་ན་བཟའ་གི་ཨ་ནཱ་ལས་ཕར་སྦེ་སྟོནམ་ད་ལུ་ཏེ་ད་ཕར་ཆ་རོགས་འདི་རུང་ཕར་བྱང་ཤམྦྷ་ལ་མེ་ཏོག་གི་ལྡུམ་ར་ནང་མར་གཤེགས་སྦེ་སྡོད་ནུག་ཟེར་མས་པ་ཏེ། ཏེ་ཨ་ནེམ་ཅིག་མས། ད་ཨ་ནི་བཟུམ་སྦེ་ང་བཅས་ར་དང་ཕུ་ཡང་ཏེ་གཏམ་རྒྱུད་ལེ་ཤ་ཡོད། མི་འདི་ཚུ་ཨ་ནི་བྱག་གི་རྩ་བར་ལྷོདཔ་ད་ལུ་ཏེ་སྦས་ཡུལ་སྒོ་ཕྱེ། སྦས་ཡུལ་ནང་འཛུལ། དེ་ལས་སྦས་ཡུལ་ནང་ཡུད་ཐེངས་ཅིག་ཨ་ནི་སྦེ་ཡན་སྡོད་པའི་ནང་འཁོད་ལུ་དེ་ལས་ཏེ་ཝའི་ད་ང་གཡུས་ཁར་ལོག་འགྱོ་དགོ་ཟེར་མནོ་བསམ་བཏངམ་ཅིག་ཏེ་སྦས་ཡུལ་གྱི་ཕྱི་ཁར་བསྐྱལ་ད་ནུག་ཟེར་མས་པ་ཏེ། ད་ཨ་ནི་ལས་ལོག་འོངམ་ལས་གཡུས་ཁ་ལུ་མི་རབས་གསུམ་དེ་ཅིག་ཡར་སོང་ཟེར། ད་ཨ་ནི་སྦེ་མས། དེ་བཟུམ་སྦེ་ང་བཅས་ར་གཏམ་རྒྱུད་བཤད་ཐངས་བཟུམ་ཅིག་འབད་བ་ཅིན་ད་ཡར་ཕ་ཇོ་སྡིངས་ཀྱི་རི་དེ་ཆ་མཉམ་ར་ཏེ་སྦས་ཡུལ་ཨིན་ཟེར། ད་ཨ་ནི་གི་སྒོ་འདི་ཏེ་ཡར་ད་ལྟོ་ཐུགས་རྗེ་བྲག་ལུ་ཡོད་པ་ལགས། སྦས་ཡུལ་གྱི་སྒོ་ཨིན་ཟེར། ཨ་ནི་གི་ལྡེ་མིག་འདི་ཏེ་ལ་ལུ་ཅིག་གིས་འབྱུང་བཞི་ནང་ཨིན་ཟེར་མས། ལ་ལུ་ཅིག་གིས་ཕར་མུ་ཏིག་ཐང་གི་ཕར་ལས་ཕར་ཡོད་པས་ཟེར་མས། ནམ་ཅིག་གི་ཚེ་ཏེ་མ་འོངས་པ་ནང་ལུ་ཨ་ནི་ཏེ་མཁའ་འགྲོ་བསོད་ནམས་དཔལ་སྒྲོན་གྱི་སྤྲུལ་པ་ཅིག་གིས་ད་ཨ་ནི་ལྡེ་མིག་འདི་མོ་གི་གཏེར་ལས་བཞེས་འོང་ཟེར། ད་ཨ་ནི་མོ་གི་གཏེར་ལས་བཞེསཔ་ཅིག་ད་ཨ་ནི་ལས་ཏེ་ལས་དང་སྐལ་བ་ཡོད་མི་ལྷག་པར་དུ་འཕགས་པ་སྤྱན་རས་གཟིགས་ལུ་ཏེ་ང་བཅས་ར་ཏེ་མ་ཎི་ཡི་གེ་དྲུག་མ་འདི་ཚུ་བགྱང་། འཕགས་པ་སྤྱན་རས་གཟིགས་ལུ་གསོལཝ་བཏབ་མི་འདི་ཚུ་ཏེ་ད་མ་འོངས་པ་ནང་ལུ་ཨ་ནི་ཡར་ཕ་ཇོ་སྡིངས་ཀྱི་སྦས་ཡུལ་འདི་སྒོ་ཕྱེཝ་ཅིག་ཏེ་ཡར་ལུ་འཛུལ་ཡི་ཟེར། དེ་ལས་བྱང་ཤམྦྷ་ལ་ཡི་གི་ཅིག་ད་ལྟོ་ཕར་ཨ་བ་བྱང་ཝང་རྩི་ཕུག་གི་ད་རྩི་ཕུག་ང་བཅས་ནཱ་ལས་ཕར་ད་ཆུ་འཛོམས་ལས་ཡར་སྤ་རོ་ལྟ་འགྱོཝ་ད་ལུ་ཨ་མ་ལས་ཕར་ཏེ་ཟམ་ཅིག་ཡོདཔ་ཕར་བྱང་ཝང་རྩི་ཕུག་ལྟ་འགྱོ་ཟེར། ཨ་ནི་ཟམ་འདི་གི་ནང་ལས་འཕྲལ་ཕྲང་འདི་ར་ཏེ་ཡར་བྱག་སྦོམ་སྦེ་ཡོད། ཏེ་ཨ་ནཱ་མར་འབུད་མི་འོང་ས་གི་ལམ་ཡང་ཡོད། ད་ཨ་ནི་བྱག་འདི་གུ་ལུ་ཨ་ནི་སྦེ་བཀག་སྦེ་ཏེ་ཀ་ར་བཏང་བཞག་བཞགཔ་བཟུམ་སྦེ་ཡོད། ཨ་ནི་སྦས་ཡུལ་གྱི་སྒོ་ཨིན་ཟེར། ཧེ་མ་གྲུབ་ཐོབ་ཐང་སྟོང་རྒྱལ་པོ་ནཱ་བྱོན་མི་གི་སྐབས་ལུ་ད་ཨ་ནཱ་ལས་ཕར་སྦེ་ཏེ་ཕར་སྦས་ཡུལ་ནང་བྱོན། བྱང་ཤམྦྷ་ལ་དང་ཁྱད་པར་མིན་འདུག་ཟེར་གསུངས་ནུག། ཤམྦྷ་ལ་ཨིན་ཟེར་འདི་མ་གསུངས་མས། ད་ཨ་ནཱ་ལུ་གྲུབ་ཐོབ་རིན་པོ་ཆེ་ཟླཝ་གཅིག་བཞུགས་སྦེ་སྦེ་ཏེ་ལོག་ད་ཨ་ནི་སྦས་ཡུལ་ནང་ལས་ཚུར་ཐོན་བྱོན། ཏེ་ཨ་ནཱ་ལས་ལྕགས་ཟམ་འདི་ཨ་ནཱ་བཏགས་དགོ་མི་འདི་ཨ་ནི་མས། སྦས་ཡུལ་གྱི་སྒོ་ཕྲང་སྟེ་ཏེ་ལྕགས་ཟམ་བཏགས། ཏེ་ཨ་ནི་གི་ནང་འཁོད་ནང་ལུ་སྦས་ཡུལ་ཨིན་པས། བྱང་ཤམྦྷ་ལ་དང་གཅིག་ཁར་ཁྱད་པར་མིན་འདུག། ཏེ་ད་མ་འོངས་པ་ནང་ལས་འཕྲོ་ཡོད་མི་རེ་རེ་གཉིས་གཉིས་ཀྱིས་དེ་ནང་འགྱོ་བ་ཡང་སྲིད། ཏེ་ག་དེམ་ཅིག་སྦེ་འགྱོ་བ་ཅིན་ཏེ་སྦས་ཡུལ་གྱི་སྒོ་འདི་ཨའི་འདི་ཨིན་ཟེར་ཡར་ད་ལྟོ་ཡར་བྱག་གུ་ལུ་ཨ་ནི་སྦེ་ཡར་མར་མི་ཐལ་མ་པ་ཀ་ར་བཏང་བཞག་བཞགཔ་བཟུམ་སྦེ་ཡོད། ད་ཨ་ནི་གྲུབ་ཐོབ་ཁོ་རའི་གི་རྣམ་ཐར་ནང་ཁ་གསལ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ལ་ལུ་ཅིག་གིས་སླབ་པས། ཨ་ནི་བྱག་འདི་ཚུ་གི་རྩ་བ་ལས་ཕར་འགྱོ་འབདཝ་ད་ལུ་ཡར་ཕ་ཇོ་སྡིངས་འབད་རུང་ཡང་འདྲ། ཏེ་དེ་བཟུམ་སྦེ་ང་བཅས་ར་ཨ་ཕ་གྲུབ་ཐོབ་བྱོན་སའི་གི་ཨ་ནཱ་མར་འབད་དེ་འབད་ས་ཅིག་རུང་འདྲ་རོགས་ཨ་ནི་གང་ཟག་ཨ་ཙི་ཙི་ད་ལས་སྒྲིབ་ཨ་ཙི་ཉུང་མི་ཏེ་རྩ་ཁམས་དྭངས་མ་འདི་ཚུ་གིས་ཏེ་དུས་བཟང་གི་སྐབས་སུ་ཨ་ནི་སྦེ་འགྱོཝ་ད་ལུ་དུང་རྒྱ་གླིང་མཆོད་པའི་གི་སྒྲ་འདི་ཚུ་གོ་ཟེར་མས་པ། ད་ཨ་ནི་སྦས་ཡུལ་འདི་སྦས་ཡུལ་ར་ཨིནམ་འོང་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ཕར་གྲུབ་ཐོབ་ཐང་སྟོང་རྒྱལཔོ་བྱོན་སའི་གི་ཨ་ནཱ་ལུ་ཆ་མཉམ་གནས་འབད་དེ་པ་རྡོ་རྗེ་ལུང་མའི་གི་གནས་ཟེར་རྡོ་རྗེ་ཕག་མོའི་གི་གནས་མང་ཤོས་ཀྱིས་མིག་གིས་མི་ཤེས་པར་མཇལ་བར་མི་འགྱོ་བས་པ། ད་ཨ་ནཱ་ལུ་ཡང་ཏེ་གུ་རུ་རིན་པོ་ཆེ་གི་ཕྱག་བྲིས་ཀྱི་པར་དེ་ལས་རྡོ་རྗེ་གི་པར་དེ་ལས་ང་བཅས་ར་ད་ཨ་ནི་ལེ་ཤ་ཡོད་པས་ཟེར་མས། ད་ང་བཅས་ཕར་གཡུས་གདོང་ངོ་འབད་དེ་འབད་ས་ཅིག་རུང་མཇལ་བར་མ་ལྷོད། ཏེ་ང་བཅས་ཀྱི་ཨ་པ་བྱོན་མི་དང་ཇོ་ཇོ་བྱོན་མི་འདི་ཚུ་འདི་རུང་ཚར་ལེ་ཤ་འགྱོ། ཏེ་ཨ་ནཱ་ལུ་ཨ་ནི་སྦེ་ལོ་བཟང་ངན་འདི་ཚུ་ཡང་ཨ་ནི་གི་གནས་འདི་མཇལ་བར་འགྱོཝ་ད་ལུ་ཤེས་ཟེར། ད་ཨ་ནི་སྦེ་འདུག་ལགས། ད་ཨ་ནཱ་ལས་ཕར་ལས་ཡང་ཨིན་ར་རྡོ་རྗེ་ལུང་ཟེར་སླབ་པས། ཏེ་ད་རྡོ་རྗེ་ཕག་མོའི་གི་གནས་ཨིན་ཟེར་མ་པ་ངོ་མ་འདི། ད་ཨ་ནི་འབདཝ་ད་སྦས་ཡུལ་ཨིན་མི་གི་རྟགས་ཅིག་ཨིན་མས་པ། ད་ཨ་ནི་འབདཝ་ད་ལུ་ད་རྒྱུ་མཚན་འདི་ད་ལོ་རྒྱུས་འདི་སླབ་སླབ་ཅི་ར་ཨ་ནི་སྦེ་འགྱོཝ་མས་པ་ང་བཅས་ར། ཏེ་ཨིན་རུང་དེ་ཚུ་ཤེས་དགོཔ་ཁག་ཆེ་སྨོ། ཏེ་ང་ར་གིས་ཤེས་མི་འདི་ནཱ་ཞུ་བཞག་དཔ་ཨིན་ལགས།